ད་རིས་ང་གིས་ན་བུ་ལུ་སྲུང་ཐུང་ཀུ་ཅིག་བཏང་ནི། སྲུང་གི་དོན་ཚན་བུ་རིག་པ་ཅན། ཧེ་མ་གཡུས་ཚན་ཅིག་ནང་ཨཔ་ཅིག་དང་ཨམ་ཅིག་ཡོདཔ་མས། ཁོང་གཉིས་ལུ་སེམས་ས་གཞི་དང་རྒྱུ་ཅ་ལ་ལེ་ཤ་ཡོད་རུང་ཨ་ལུ་ཕྱེད་དོ་ཅིག་ཡང་མེད་པར་སེམས་གནམ་མེད་ས་མེད་སྐྱོ་སྟེ་སྡོད་ནུག། ཨ་རྟག་ར་ཁོང་ར་གཉིས་གཅིག་གིས་གཅིག་ལུ་བལྟ་སྟེ་ང་བཅས་ར་གཉིས་རྒན་རྒས་ཨ་ནེམ་ཅིག་ཁར་ལྷོད་རུང་བུ་དང་བུམོ་ཅིག་ཡང་མེད། ཤུལ་ལས་བྱམོ་འོངམ་ད་ག་གིས་བལྟ་ནི་ཟེར་གཅིག་གིས་གཅིག་ལུ་སླབ་ཅི་ར་སེམས་སྐྱོ་སྟེ་སྡོད་ནུག། ཉིནམ་གཅིག་ཨམ་དེ་ཆུ་ལེན་པར་འགྱོཝ་ད་ཨམ་དེ་འགྱོ་སའི་ལམ་ཁར་ཨ་ལུ་ཆུང་ཀུ་ཅིག་ངུ་སྟེ་སྡོད་ས་མཐོང་ནུག། ཨ་ལུ་དེ་འཐུ་འབག་སྟེ་ཁྱིམ་ནང་འོང་ཞིནམ་ལས་ཨ་པ་ལུ་སྟོནམ་ད་ཨ་པ་དེ་གིས་ཝའི་ཨ་ལུ་འདི་ལུ་ཕམ་དང་སྤུན་ཆ་ག་ཡང་མེདཔ་མས། ཨ་ལུ་འདི་ང་བཅས་ར་གཉིས་ཀྱིས་གསོ་བཞག་གེ་སྨོ་ཟེར་སླབ་སྟེ་ཨ་ལུ་འདི་ཉིནམ་རིན་ཆད་མེད་པར་ཆུ་འཁྱུ་ཡི་ར་ནོར་གྱི་ཨོམ་བྱིན་ཡི་ར་གསོ་བཞག་ནུག། བུཚ་འདི་ལོ་བརྒྱད་ལངམ་ད་ནོར་འཚོ་ཚུགསཔ་ཅིག་ཐལ་ཏེ་ཉིནམ་ཨ་རྟག་ར་ནོར་འཚོ་བར་འགྱོ་དོ་ཡོདཔ་ཨིན་མས། ཚར་གཅིག་འབདཝ་ད་ལུང་པའི་རྒྱལཔོ་དེ་གིས་ཨ་པ་དེ་ལུ་ཞིང་ལེ་ཤ་ཡོད་མི་དེ་འཕྱོག་ནི་གི་ཐུགས་བཞེད་གནང་། ཕྱི་རུ་ཁམས་ཅིག་ཁར་བུཚ་ནོར་བདའ་སྟེ་འོངམ་ད་ཨ་རིང་ནང་ལུ་ཁཝ་ལེ་ཤ་མཐོང་སྟེ་ཁྱིམ་ནང་སོང་ཞིནམ་ལས་ཨ་པ་ལུ་ག་ཅི་སྦེ་ཨ་རིང་ནང་ལུ་ཁཝ་ལེ་ཤ་བཙུགས་བཙུགསཔ་སྨོ་ཟེར་དྲིཝ་ད་ཨ་པ་དེ་གིས་ཁྱོད་ཁཝ་ཟེར་སླབ། ད་རིས་བ་དྲོཔ་ཅིག་ནམ་ཡང་མ་འོང་། ང་གླང་རྨོ་སར་རྒྱལཔོ་བྱོན་ཏེ་གླང་རྨོཝ་ད་གོམ་ཐེངས་ག་དེམ་ཅིག་སྤོ་ཡི་ཨིན་ན་ནངས་པ་ཏིག་ཏིག་སྦེ་སླབ་ཚུགས་དགོ། སླབ་མ་ཚུགས་པ་ཅིན་ཁྲིམས་བཀལ་ནི་ཨིན་ཟེར་གསུངམ་ལས་གོམ་ཐེངས་རེ་ལུ་ཁཝ་རེ་བཙུགས་ཅི་ཟེར་སླབ་ད་བུཚ་དེ་གིས་རྒྱལ་པོ་གི་བཀའ་འདི་བཟུམ་ལུ་ཉན་དགོཔ་མེད་ཟེར་སླབ་སྟེ་ཁཝ་ཚུ་ག་ར་སྦས་བཏང་ད་ནུག། དེ་གི་ནངས་པ་བུཚ་དེ་ནོར་འཚོ་བར་རྒྱབ་ཐལཝ་ཅིག་དོ་རུང་རྒྱལ་པོ་དེ་ཏིག་ཏིག་སྦེ་ཕེབས་ཏེ་ཨ་པ་དེ་ལུ་ཁ་ཙ་གོམ་ཐེངས་ག་དེམ་ཅིག་སྤོ་ཡི་གོ་ཟེར་དྲི་བ་གནང་ནུག། ཨཔ་དེ་གིས་ང་གིས་གོམ་ཐེངས་རེ་ལུ་ཁཝ་རེ་བཙུགས་བཞག་རུང་བུཚ་དེ་གིས་ག་ར་སྦས་བཀོ་ད་ཡི་ཟེར་ཞུ་ནུག། དེ་ལས་རྒྱལཔོ་གིས་གཞན་ཁྱོད་ལུ་ཁྲིམས་ཕོག་པས། དེ་འབད་རུང་ད་རིས་འགོ་དང་པ་སྦེ་བཞག་ཟེར་གསུངས་ཏེ་རྟ་ཕོ་ཆེན་ཅིག་ཨཔ་དེ་ལུ་སྤྲོད་ཞིནམ་ལས་ནངས་པ་གནངས་ཚེ་ང་ལོག་འོངམ་ད་ཕྱུ་གུ་ཅིག་ཏིག་ཏིག་སྦེ་ཚར་ཆོག་སྦེ་སྨ་རེ་ཟེར་བཀའ་གནང་སྟེ་ལོག་བྱོན་སོ་ནུག། དེ་ལས་རྒྱལཔོ་སྐུ་འཇབ་ཐལཝ་ཅིག་ཁྱིམ་ནང་གི་བང་ཆང་ཡོད་ཚད་ཅིག་ག་ར་རྟ་ལུ་བྱིན། ཚལ་མ་ནང་ལས་རྩྭ་བརྔ་སྟེ་འབག་འོང་ཞིནམ་ལས་རྟ་ལུ་བྱིན་སྡོད་པའི་བར་ན་བུཚ་དེ་ནོར་བདའ་སྟེ་ལྷོད་ནུག། བུཚ་གིས་ཁྱིམ་གྱི་སྒོ་ཁར་རྟ་ཅིག་མཐོངམ་ད་ཨ་པ་གི་རྟ་ཅིག་ཡང་ཉོ་ཉོཝ་འདྲས་མནོ་སྟེ་ཝའི་རྟ་འདི་ཨ་པ་གིས་ཉོ་ཉོཝ་ཨིན་ན་ཟེར་དྲིཝ་ད་ཨ་པ་གིས་ཉོ་ནི་ར་མེན། ད་རིས་ཡང་རྒྱལཔོ་བྱོན་ཏེ་ང་ལུ་ཁྲིམས་བཀལ་ནི་ར་འབད་ཡི། དེ་འབདཝ་ད་རྒྱལཔོ་གི་རྟ་ཕོ་ཆེན་འདི་ནངས་པ་གནངས་ཚེ་ར་ཕྱུ་གུ་ཚར་ཚུགསཔ་འབད་ཟེར་གསུངམ་ད་བཏུབ་ཟེར་ཞུ་ནི་དེ་གིས་ཁྲིམས་མ་བཀལ་བར་ལོག་བྱོན་སོ་ཡི་ཟེར་སླབ་ནུག། བུ་དེ་གིས་དོ་རུང་ཁ་ཙ་བཟུམ་སྦེ་རྒྱལ་པོའི་བཀའ་འདི་བཟུམ་ལུ་ཉན་མི་དགོ་ཟེར་སླབ་སྟེ་རྟ་དེ་ཚལ་མ་ནང་བདའ་བཏང་ད་ནུག། དེ་ལས་བུཚ་དེ་གིས་ནངས་པ་ལས་འབདན་ཁྱིམ་ནང་ང་གིས་སྡོད་གེ། ཨ་པ་ཁྱོད་ར་ནོར་འཚོ་བར་སོང་སྨ་རེ་ཟེར་སླབ་སྟེ་ཨཔ་དེ་ནོར་འཚོ་བར་བཏང་ད་ནུག། ཨཔ་ནོར་འཚོ་བར་རྒྱབ་ཐལཝ་ཅིག་རྒྱལཔོ་བྱོན་སྦེ་ཁྱིམ་མི་སྒོ་ཁ་ལས་ཝའི་ཨ་པ་ཕྱི་ཁར་ཐོན་ཟེར་གསུངམ་ད་བུཚ་དེ་གིས་ཕྱི་ཁར་ཐོན་སྦེ་ཨཔ་ག་ཅི་འབད་ནི་སྨོ་ཟེར་སླབ་ནུག། དེ་ལས་རྒྱལཔོ་དེ་གིས་དེ་ཚེ་ཁྱོད་ཀྱིས་ཨ་པ་ལུ་གླང་རྨོཝ་ད་གོམ་ཐེངས་ག་དེ་ཅིག་སྤོ་དགོཔ་ཨིན་ན་གྱངས་ཁ་བཞག་ཟེར་སླབ་སླབ་ཨིན། དེ་གི་ལན་སླབ་ནི་མིན་འདུག་ཟེར་གསུངམ་ད་བུཚ་དེ་གིས་དང་པ་ར་རྒྱལཔོ་ཁྱོད་ར་ཕོ་བྲང་ནང་ལས་ནཱ་ལྷོད་ལྷོད་ལུ་གོམ་ཐེངས་ག་དེམ་ཅིག་སྤོ་ཡི་ག་འདི་གསུང་གནང་ཟེར་ཞུཝ་ད་རྒྱལཔོ་ག་ནི་ཡང་གསུང་ནི་མ་ཐོབ་པས། དོ་རུང་རྒྱལཔོ་གིས་ཁྱོད་ཀྱིས་ཨ་པ་ལུ་སྤྲོད་མི་རྟ་ཕོ་ཆེན་འདི་ཕྱུ་གུ་ཚར་ཡི་ག་ཟེར་དྲིཝ་ད་མ་ཤེས། ཨཔ་ད་རིས་ནཱ་མེད། སྨན་ཁང་ནང་ལུ་ཨིན་ཟེར་ཞུ་ནུག། རྒྱལཔོ་གིས་ག་ཅི་འབད་ཟེར་གསུངམ་ད་ཨ་པ་ཨ་ལུ་སྐྱེ་ནི་འབད་ཆི་སྟེ་སྨན་ཁང་ནང་ཡར་སོང་ཡི་ཟེར་ཞུཝ་ད་རྒྱལཔོ་གིས་ཨ་པ་གིས་ཨ་ལུ་ སྐྱེཝ་ཨིན་ཟེར་ག་ཏེ་ལས་ཡོདཔ་སྨོ། ཁྱོད་ང་ལུ་མེ་མེ་མ་བཅུག་ཟེར་གསུངམ་ད་བུཚ་གིས་དེ་འབདན་རྟ་ཕོ་ཆེན་གྱིས་ཡང་ཕྱུ་གུ་ཚཝ་ཨིན་ཟེར་ག་ཏེ་ཡོདཔ་སྨོ་ལགས་ཟེར་ཞུ་ནུག། རྒྱལཔོ་འདི་དོ་རུང་ག་ནི་ཡང་གསུང་མ་ཚུགས་པར་ཐུགས་བཞེད་ཅིག་གནངམ་ད་ལུ་བུཚ་འདི་རིག་པ་ཅན་ཅིག་ཨིན་མས། ཁོ་ངེའི་བློན་པོ་སྦེ་བཞག་པ་ཅིན་ཕན་ཐོགས་ནི་མས་ཟེར་མནོ་སྟེ་བུཚ་འདི་འཁྱིད་བྱོན་པས། རྒྱལ་པོའི་བློན་པོ་སྦེ་བསྐོས་ཏེ་ཨཔ་དང་ཨམ་འདི་ཡང་བློན་པོའི་ཡབ་དང་ཡུམ་འབད་དེ་ག་ཅི་དེ་དགའ་ཏོག་ཏོ་སྦེ་སྡོད་ནི་ཐོབ་ནུག་གོ། ལའིཀ་ཅིག་ཤེར་ཅིག་ཏེ་ནཱ་བུ་གི་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།